ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཏེ་ད་རིས་དབང་འདུས་རྫོང་ཁག་འོག་གི་ཏེ་བ་འཇོ་སོ་ནམ་དང་ཏེ་ཞིབ་འཚོལ་གོང་འཕེལ་ལྟེ་བ་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི། ཏེ་ད་ལྟོ་ནཱ་ཏེ་མཐོང་སྣང་ནང་ལུ་ཏེ་ཞུ་དོ་ཅིག་འབད་བ་ཅིན་ཏེ་ད་རིས་ནཱ་ཏེ་ལྕངམ་གསོ་སྐྱོང་ཁང་ནང་ལུ་ཡོད་ཟེར་ཞུ་ནི་ལགས། ད་ཨིང་སྐད་ནང་ལུ་ཞུ་བ་ཅིན་ང་བཅས་ར་ནར་སི་རི་ཟེར་སླབ་ཨིན་མས་ལགས། ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཕུལ་ནི་སྨོ་ཟེར་བ་ཅིན་ཏེ་ད་རིས་ཁོང་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ང་བཅས་ར་གི་ཏེ་ལེ་ཤ་ཅིག་ར་ཁོང་གིས་ཏེ་ཞིབ་འཚོལ་མཛད་དེ་གི་སྦེ་ཏེ་ལེ་ཤ་ཅིག་ར་འབདཝ་ཨིན་མས། དེ་ནང་དུ་ནི་ལས་ང་བཅས་ཀྱི་ད་རིས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་རྒྱལ་བའི་རིགས་ལྔ་ཟེར་ཏེ་ང་བཅས་ར་ཌེ་གོན་ཕུརུཊ་ཟེར་སླབ་ཨིན་མས་ལགས། ད་ཅིག་དེ་ལས་ང་བཅས་ར་གི་ཨ་བ་ཀ་ཌོ་ད་ཀུ་ལི་ཟེར་སླབ་ཨིན་མས། ད་ཨ་ནི་གཉིས་གུ་ང་བཅས་ཀྱིས་ད་རིས་ཁོང་གིས་ད་ང་བཅས་ར་ལྕངམ་གསོ་སྐྱོང་ཁང་ལས་འགོ་བཙུགས་ཏེ་གི་སྦེ་ག་དེ་སྦེ་ང་བཅས་ར་ས་ཁར་ལུ་བཙུགས་ཏེ་རྡོག་མ་སྐྱེ་སྐྱེ་གི་བར་ན་ལུ་ཏེ་ག་དེ་སྦེ་གསོ་སྐྱོང་འབད་དགོ་ག་ཏེ་ང་བཅས་ཀྱིས་དོན་ཚན་འདི་གུ་གཞི་བཞག་སྟེ་གི་སྦེ་ནཱ་ལས་མར་ཏེ་འགྲེམས་སྟོན་འདི་ཚུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། ད་དྲི་བ་དང་པ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་དང་པ་ར་རྒྱལ་བའི་རིགས་ལྔ་དང་ཌེ་གོན་ཕུརུཊ་ཀྱི་སྐོར་ལས་ཅིག་ཞུ་དགོ་པས། ཏེ་ད་རིས་ནཱ་ལྕངམ་གསོ་སྐྱོང་ཁང་ནང་ལུ་ལྕངམ་འདི་ཚུ་གསོ་སྐྱོང་འབད་བའི་གི་ནམ་འདི་ལུ་ག་དེ་སྦེ་བཟོ་དོ་ག་འདི་ཚུ་ག་དེ་སྦེ་འབད་དོ་ག་དང་པ་ར་ཏེ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་ལགས། མ་པ་ཧེ་མ་འབད་བ་ཅིན་ང་བཅས་ཀྱི་ད་ཤིང་གི་ཨ་ནི་འདི་རྒྱལ་བའི་རིགས་ལྔ་གི་འབད་བ་ཅིན་ཀ་ཊིང་གི་ལགས་མ་དར་པ་ལེནཊ་ནང་ལས་སྦེ་ལགས། ཨ་ནི་འབད་དེ་ཡོད་པ་ལགས། ལྟོ་སྦེ་སྦེ་དེ་ལས་ཀ་ཊིང་ཨ་ནི་བཅུད་སྦེ་ཨ་ནི་བཅུད་ཨིན་ལགས། ད་འདི་ཅིག་འབད་བ་ཅིན་ང་བཅས་ཕརསཊ་ཊའིམ་འགོ་དང་པ་ད་སོན་ནང་ལས་ཡང་ཨ་ནི་ལྕངམ་འགྱོ་ནི་གི་འཆར་གཞི་བརྩམ་དོ་ཟེར་ཞུ་ནི་ཨིན་ལགས། མོ་བཏབ་སྦེ་ད་རིས་ མོ་བཏབ་སྦེ་ཨིན་ལགས། འདི་ཚུ་ག་དེ་སྦེ་བཟོ་བཟོཝ་སྨོ་ལགས། ད་ད་ལྟོ་ནཱ་ཨ་ནི་འདི་ད་རྒྱལ་བའི་རིགས་ལྔ་གི་ཏེ་ལྕངམ་གསོ་སྐྱོང་ཁོང་གིས་ད་རིས་འགོ་དང་པ་སྦེ་མོ་བཏབ་ཀྱི་དོན་ལས་སྦེ་དེ་སྦེ་བཟོ་དོ་ཨིན་མས། ད་ཨ་ནི་སྦེ་འདི་ཚུ་ག་དེ་སྦེ་བཟོ་ཡི་ལགས་ནཱ་བུ་གིས། ང་བཅས་ཀྱི་ནཱ་འབད་བ་ཅིན་ལགས་ཨ་ནི་འགྱོ་ཐངས་འདི་ལགས་ཨ་ནི་ཅིག་འབད་བ་ཅིན་ས་གི་ཨ་ནི་འབད་བ་ཅིན་ལགས་པོ་ཊིང་མི་ཌི་ཡ་ཟེར་སླབ་མས་པ་ལགས། ང་བཅས་ཨ་ནི་ཨིང་སྐད་ནང་འབད་བ་ཅིན་ལགས། ད་པོ་ཊིང་མི་ཌི་ཡ་འདི་བྱེམ་འདི་ང་བཅས་ཕྱེད་ཀ་སྦེ་ལགས་50%། དེ་ལས་བ་ཡོ་ཅར་ལགས་ཨ་ནི་སྲུ་མ་གི་མས་པ་ལགས། བ་ཡོ་ཅར་འདི་ང་བཅས་ཀྱི་50%ལགས། བརྒྱ་ཆ་ལས་50་འདྲན་འདྲ་སྦེ་འབད་ལགས། དེ་ལས་སྤར་གང་ཅིག་ཏེ་སུ་ཕ་ལ་ལུ་སྦེ་སྦེ་ད་ལྟོ་ཨ་ནི་འདི་ཁོ་གི་ཨ་ནི་ལུད་ཨིན་མས་པ་ལགས། ཨ་ནི་གི་ཁོ་ར་ཨ་ནི་ཕོ་བྱ་ནི་གི་དོན་ལུ་ཨ་ནི་ཅིག་བཙུགས་ཏེ་ཡོད་ལགས། ཏེ་ཆུ་བླུག་ནི་དང་འདི་ཚུ་དེ་ལས་ཨ་ནི་ང་བཅས་ར་གི་བསིལ་དྲོད་དང་ལྡན་པའི་འདི་ཚུ་ཏེ་བཞག་དགོ་པས་ལགས། འདི་ཚུ་ག་ར་ཏེ་ག་དེ་སྦེ་འབད་དགོཔ་སྨོ་ལགས། འདི་ཚུ་བདག་འཛིན་འབད་བའི་སྐབས་ལུ་གནམ་མེད་ས་མེད་ད་ཨ་ལུ་བཟུམ་སྦེ་ར་བདག་འཛིན་འབད་དེ་གི་སྦེ་འབད་དགོ་པས་ལགས། ཨ་ནི་ཚུ་ད་འགོ་དང་པ་དེ་སྦེ་བཙུགས་པའི་གི་སྒང་ལུ་འདི་ཚུ་ག་དེ་སྦེ་ག་དེ་སྦེ་ར་འབད་དོ་ལགས། མ་པ་ཁོ་ཨ་ནི་ཌེ་གོན་ཕུརུཊ་འདི་ལགས་རྒྱལ་བའི་རིགས་ལྔ་འདི་ཨ་ནི་མས་པ་ལགས། ཁོང་འབྲས་ས་གི་འབད་ནི་འདི་གིས་ལགས་ཅིག། ཏེ་ཁོང་འབྲས་ས་གི་འབད་ནི་འདི་གིས་ལྕངམ་གི་འདི་ཚུ་གནམ་མེད་ས་མེད་བདག་འཛིན་འཐབ་དགོཔ་ཨིན་མས་པ་ལགས། ཨ་ནི་འབད་ནི་འདི་གིས་ཅིག་འདི་ང་བཅས་ཨ་ནི་གི་རིན་ཧའུསི་གི་ནང་ན་སྦེ་ཏེ་འདི་ཅིག་ལེགས་ཤོམ་སྦེ་ཐོབ་པས་པ་ལགས། ལོ་ཊེམ་པ་རེ་ཅར་ཧའི་ཊེམ་པ་རེ་ཅར་ཊེམ་པ་རེ་ཅར་ཨ་ནི་མངམ་དགོ་པས་པ་ལགས། ཅིག་འདི་ཨ་ནི་ལགས། ཅིག་འདི་ང་བཅས་ནཱ་བྱེམ་འབད་ནི་འདི་གིས་ལགས། ཨ་ནི་འབད་ནི་འདི་གིས་དྲོ་པ་ཚར་གཅིག་དེ་ལས་ཕྱི་རུ་ཚར་གཅིག་ཆུ་བླུག་དོ་ཟེར་ཞུ་ནི་ཨིན་ལགས། སྐམ་མ་བཅུག་ནི་གི་དོན་ལུ་ལགས། ཨ་ནི་ལགས། ད་ཁྱད་པར་ཅིག་ག་ཅི་ཡོད་ལགས། གཞན་དེ་ཅིག་གིས་འབད་བ་ཅིན་ད་རྒྱལ་བའི་རིགས་ལྔ་རྡོག་མ་འདི་སྨོ་ལགས། ད་ཌེ་གོན་ཕུརུཊ་འདི་ཏེ་ནཱ་བུ་གིས་སྔོན་མ་འབད་བ་ཅིན་ཏེ་ཕར་ཤིང་ངོ་མ་ལས་བཏོག་སྟེ་གི་སྦེ་དེ་སྦེ་ལས་བཙུགསཔ་ཨིན་མས། ད་རིས་ནཱ་ལྕངམ་སྦེ་ར་བཙུགས་ཏེ་གི་སྦེ་ཏེ་ཆུང་ཀུ་ཆུང་ཀུ་སྒང་ལས་ར་འདི་ཚུ་གསོ་སྐྱོང་འབད་དེ་གི་སྦེ་འབདཝ་ད་ལུ་ཁྱད་པར་ཅིག་ག་ཅི་ཡོད་ལགས་ཁོང་གཉིས་ཀྱི་བར་ན། མར་ལས་ཨ་ནི་ཕྲང་སྟེ་ང་བཅས་ཀྱི་ད་མ་དར་བི་ལོག་ལས་སྨོ་ལགས། མར་ཕར་ལས་ཤིང་གི་ནང་ལས་བཏོག་སྦེ་སྦེ་བཙུགསཔ་ད་འདི་ལོ་གཉིས་དེ་ཅིག་གི་ནང་འཁོད་ནང་ར་ང་བཅས་རྡོག་མ་བཏགས་ཚུགས་པས་པ་ལགས། ཨ་ནི་ཐོབ་ཚུགས་པས་པ་ལགས། ད་ཨ་ནི་ད་སོན་ནང་ལས་འབད་བ་ཅིན་ལོ་གསུམ་བཞི་དེ་ཅིག་འདི་མ་པ་ལས་འགོར་ནི་མས་ལགས། ཁོང་ཆུང་ཀུ་འབད་ནི་འདི་གིས་ལགས། ཏེ་ཕར་གི་འབད་བ་ཅིན་ཨ་རྟག་ཧེ་མ་ལས་ར་རྡོག་མ་བཏགས་མི་འབད་ནི་འདི་གིས་གནམ་མེད་ས་མེད་ཨ་ནི་ལོ་གཉིས་དེ་ཅིག་ནང་ང་བཅས་རྡོག་མ་ཐོབ་ཚུགས་པས་ལགས། ད་ངོ་མ་མ་པ་སོན་འབད་བ་ཅིན་ག་ཏེ་ལས་འབག་འོངམ་སྨོ་ལགས་འདི་ཚུ། འདི་ཅིག་འདི་མ་པ་ང་བཅས་ནཱ་ཡང་ཡོད་པ་ལགས། ལྕངམ་འདི་ལགས། ལྕངམ་ང་བཅས་ནཱ་ཡང་ཡོད་པ་ལགས། ཡོད་ནི་འདི། དེ་འབདཝ་ད་ཨ་ནི་འདི་ཨ་ཙི་སྲབ་སྦེ་སྦེ་ལགས། དམརཔོ་འབད་ནི་འདི་གིས་ལགས། ཧེ་མ་གི་འདི་ང་བཅས་ཨ་ནི་དཀརཔོ་སྦེ་སྦེ་ཨིན་མས་པ་ལགས། ཧེ་མ་གི་འདི་ལགས། ད་ལྟོ་གི་འདི་དམརཔོ་སྦེ་ང་བཅས་ད་མོ་བཏབ་བཟུམ་སྦེ་ཅིག་ཨ་ནི་འབད་ནི་སྦེ་ཨ་ནི་སྦེ་སྦེ་ལགས། ད་ག་དེ་སྦེ་བཙུགསཔ་སྨོ་ལགས། ད་ཕར་ནཱ་ལས་ཨ་ནི་ལྕངམ་ཨ་ཙི་ཅིག་སྦོམ་འགྱོ་ཅི། དེ་ལས་ཕར་ཨ་ནི་ནཱ་ཏེ་བཙུགས། དེ་ལས་སྦོམ་འགྱོ་བཅུགཔ་ཨིན་ན་ལགས། ག་དེ་སྦེ་འབད་དགོཔ་སྨོ་ལགས། ཨ་ནི་ད་སོན་འདི་ཚུ་ནཱ་ལས་བཏོན་ནི་གི་དོན་ལས། མ་པ་སོན་བཙུགསཔ་ད་འདི་ཁོ་ར་འབད་བ་ཅིན་བདུན་ཕྲག་གཅིག་གི་ནང་འཁོད་ནང་ར་སྐྱེཝ་མས་པ་ལགས། དེ་འབདཝ་ད་སྦོམ་འགྱོ་ཨ་ནི་ཧ་ལམ་ཟླཝ་ཕྱེད་དང་གཉིས་དེ་ཅིག་གི་ནང་འཁོད་ང་བཅས་ནཱ་ལྕངམ་འདི་དོ་རུང་པོ་ཊིང་ནང་པོཊ་ཟེར་སླབ་མས་པ་ལགས། ཨ་ནི་ཤོག་ཨ་ནི་ཤོག་གུ་ནང་ཨ་ནི་ནམ་ཨ་ནི་བཟུམ་ནང་བཙུགས་དགོ་པ་ལགས། ད་ལྟོ་མ་པ་འདི་ཚེ་འདི་མ་པ་རན་ནི་འདི་མ་རན་མས་པ་ལགས། དོ་རུང་ ཞག་15་དེ་ཅིག་གི་15་ཌེསི་དེ་ཅིག་གི་དུས་ཚོད་དོ་རུང་ཡོད་ལགས། ང་བཅས་ད་ལྟོ་འདི་ག་དེ་འབད་རུང་ཚར་གཅིག་ག་མོ་བཏབ་འབད་ནི་འདི་གིས་ད་རེས་ཚར་གཅིག་ཨ་ཙི་བཙུགས་བལྟ་ནི་སྦེ་ཟེར་མནོ་བསམ་བཏང་སྟེ་ལགས། ད་ཅི་ཞུ་དོ་བཟུམ་མས་ལགས། པོཊ་ལགས་ཨ་ནི་ཆུ་སོ་གི་མས་པ་ལགས་ང་བཅས་ཀྱི་ལགས། ཨ་ནི་ནང་ལུ་ང་བཅས་ད་པོ་ཊིང་མི་ཌི་ཡ་ཟེར་སླབ་མས་པ་ལགས། ད་ཨ་ནཱ་ལུ་ང་བཅས་ཀྱིས་ད་ཀེ་ཇི་སྦེ་མེན་པར་ཞིན་ན་not by weight ལགས། ཝེཊ་གིས་མེན་པར་ཞིན་ན་ད་དཔེ་འབད་བ་ཅིན་ད་ས་གི་བ་ཀེཊ་གཅིག་གི་ས་གི་ཨ་ནི་ལྗིད་དང་དེ་ལས་ཨ་ནི་སོག་མ་གི་ཨ་ནི་གི་བ་ཡོ་ཅར་གྱི་ཨ་ནི་ཀེ་ཇི་འདི་མི་འདྲ་བས་ལགས། བོ་ཨ་ནི་འདི་ཀེ་ཇི་ནང་འབད་བ་ཅིན་བོ་ལིམ་མི་འདྲ་བས་ལགས། ཨ་ནི་འབད་ནི་ང་བཅས་ཀྱིས་བོ་ལིམ་ནང་ལགས་དཔེ་འབད་བ་ཅིན་ད་བ་ཀེཊ་ནང་འབད་བ་ཅིན་བ་ཀེཊ་བཞི་འབད་བ་ས་འདི་བ་ཀེཊ་བཞི་སྦེ་ལགས། དེ་ལས་ཨ་ནི་བ་ཡོ་ཅར་འདི་ལགས་བ་ཀེཊ་གསུམ་ལགས། དེ་ལས་ཨ་ནཱ་ལས་དེ་ལས་ནོར་གྱི་ལུད་ལགས་ཀོམ་པོསཊ་ལེགས་ཤོམ་སྦེ་ཨ་ནི་འགྱོ་དགོ་པས་ལགས། ཏེ་ཀོམ་པོསཊ་འདི་བ་ཀེཊ་གཉིས་སྦེ་ལགས། དེ་ལས་ཨ་ནཱ་ལུ་བྱེམ་འདི་བ་ཀེཊ་གཅིག་སྦེ་ལགས། དེ་ལས་ཨ་ནཱ་ལུ་ང་བཅས་ཀྱིས་ཨ་ནི་དོ་རུང་སུ་ཕ་ལ་བླུག་དོ་ལགས། སུ་ཕ་ལ་ཀེ་ཇི་200་གརམ་གརམ་200་དེ་ཅིག། དེ་ལས་སྤ་ར་སྒང་འདི་ང་བཅས་ཀྱིས་བོ་ཀ་ཤི་ཟེར་བླུག་སྟེ་ཡོད་ལགས། ཨ་ནི་ཨིན་ལགས། ང་བཅས་ཨ་ནི་པོ་ཊིང་མི་ཌི་ཡ་གི་ད་ཨ་ནི་སྦེ་ཨིན་མས་ལགས། སོ་ཨ་ནཱ་འདི་མ་པ་རོགས་མང་ཤོས་ཀྱིས་སླབ་མི་འདུག་པ་ལགས། ང་བཅས་ཀྱི་རྩམ་འདི་ཚུ་ནཱ་ལས་བཙུགསཔ་ད་ཌའི་རེཀཊ་ཨ་ནི་ཕྲང་སྟེ་ར་ཞིང་ནང་བཙུགས་པ་ཅིན་ཤི་ནི་ཡོད་པ་ཏེ་ལགས། དེ་འབདཝ་ད་ང་བཅས་ཀྱིས་འདི་པོ་ཊིང་ཟེར་འབད་ནི་འདི་ཨ་ནཱ་བཙུགས་ཞིནམ་ལས་འདི་ཉིནམ་འབད་རུང་འབད་ཆུ་ཚོད་12་འབད་རུང་འདྲ་ཆུ་ཚོད་1་འབད་རུང་འདྲ་ང་བཅས་མ་པ་ལས་མི་ཤི་ལགས་ཨ་ནི་ལགས། ཏེ་ག་ཅི་ཟེར་འོང་ལོ། ཨ་ནཱ་ས་ཡོད་པ་ལགས། ཁོ་ཨ་ནི་ར་ལུ་ས་ཡོད་ནི་འདི་གིས་ལགས། ཨ་ནི་མི་ཤི་ལགས་ཨ་ནི། སོ་ཨ་ནི་ད་བཙུགས་ཐངས་འདི་ལགས། ད་མ་པ་ད་ལྟོ་ཨ་ཙི་ཅིག་རན་ནི་ནི་སྨ་རེ་མས་ལགས། ག་དེ་འབད་རུང་ཁོ་རྩམ་གྱི་འདི་ཨ་ནི་མས་པ་ལགས། གཅིག་འདི་ཨ་ནི་ལགས། ཁོ་གི་ཨ་ནི་ཌེ་གཱོན་ཕུ་རུཊ་གི་འདི་དགེ་སློང་རིགས་ལྔ་གི་འདི་ཨ་ནི་བར་ན་ཨ་ནི་དཀརཔོ་ཅིག་འོང་མས་ལགས། ཨ་ནི་སྦོམ་ཨ་ཙི་ཅིག་སྦོམ་འགྱོ་བཅུག་དགོ་ལགས། ཨ་ནི་ཨ་ཙི་ཅིག་ཡར་འོང་དགོ་པ་ལགས། ད་དེ་འབདཝ་ད་ད་དེ་ནང་ཨ་ནི་ཅིག་དཔེ་ཅིག་ཨ་ནི་ཡོད་པ་ཅིན། གཅིག་འདི་ཨ་ནི་མས་པ་ལགས། ལ་ལུ་ཅིག་གིས་རོགས་རྩམ་འདི་ཚུ་བཙུགསཔ་ད་གནམ་མེད་ས་མེད་ཨེབ་ནི་ཡོད་པ་ལགས། ཨེབ་ནི་ཡོད་པ་ལགས། ཨ་ནི་ཨེབ་མི་དགོ་ལགས། ཆུ་བླུགསཔ་ད་ཁོ་ར་གོ་ལེ་རང་བཞིན་སྦེ་ར་ཁོ་ར་ཨ་ནི་འགྱོ་འོང་ལགས། ཨ་ནི་འདི་ལགས། གནམ་མེད་ས་མེད་ཨེབ་ནི་མི་འོང་ལགས། སོ་ང་བཅས་ཀྱིས་འབད་བ་ཅིན་ང་བཅས་འདི་མ་པ་ལས་ཨེབ་ནི་མེད་ལགས། ཨ་ནི་ཆུ་ཨ་ནི་སྦེ་ར་བཞག་པས་ལགས། ཆུ་ཅིག་བླུགསཔ་ད་ཁོ་ར་ཨ་ནི་འགྱོཝ་མས་པ་ལགས། ཏེ་ཨ་ནི་ཌེ་གཱོན་ཕུ་རུཊ་ཀྱི་ཨ་ནི་ལྕམ་བཟོ་ནི་གི་དོན་ལུ་ཧམ་པ་གཉིས་སྦེ་ཡོད་པ་ལགས། གཅིག་འདི་སོན་གྱིས་སྦེ་ཁྲམ་ཁྲམ་ས་ར་སོན་གྱིས་སྦེ་བཟོ་ནི་གཅིག། ཏེ་གཅིག་འདི་ང་བཅས་ཨ་ནི་ཡན་ལག་བཏོག་སྦེ་ཏེ་ཨ་ནི་ལྕུག་དུམ་གྱིས་སྦེ་རོགས་བཟོ་སྦེ་ཨ་ནི་འབད་ནི་གི་གཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་ད་མེན་ན་ཌེ་གཱོན་ཕུ་རུཊ་འབད་བ་ཨ་ནི་ཤིང་ནང་ལུ་རོགས་ཡན་ལག་ལེ་ཤ་འདུག་པ་ལགས། ཨ་ནཱ་ལས་ཨ་ཙི་ཁུག་ཁུགཔ་ཅིག་དགོ་ཟེར་ཞུ་ནི་ལགས། ད་ལྟོ་ཨ་ནི་ཚུ་འདི་གསརཔ་ཨིན་མས་པ་ལགས། གམ་ཅིག་མ་འགྱོ་ཨ་ནི་ཚུ་ཨ་ཙི་ཨ་ནི་ལེགས་ཤོམ་མི་འོང་མས་པ་ལགས། ཏེ་ཨ་ཙི་ཁུག་ཁུགཔ་འབད་བ་ཅིན་འདི་གནམ་མེད་ས་མེད་ལེགས་ཤོམ་འོང་ཟེར་ཞུ་ནི་ལགས། ཏེ་ཨ་ནི་ཌེ་གཱོན་ཕུ་རུཊ་ཀྱི་རོགས་ཚར་གཅིག་ཙམ་ཅིག་བཙུགས་སྦེ་དེ་ལས་འདི་རང་ཨ་ནི་ལྕམ་བཟོ་ནི་འདི་འཇམ་ར་འཇམ་མས་པ་ལགས། ཏེ་མེན་ཤིང་གཅིག་གིས་ཨ་ནི་གནམ་མེད་ས་མེད་ཨ་ནི་ཡན་ལག་བྱིན། དེ་ལས་ཨ་ནི་ལས་རོགས་ཨ་ནི་ཚལ་འདུག་པ་ལགས། མ་པ་ལས་རོགས་ཨ་ནི་སྦུག་ན་སྦུག་ན་ཚལ་བྱིན་ཀྲིག་ཀྲི་སྦེ་ཡོད་པ་ལགས། ཨ་ནཱ་ལས་ཕར་ཨ་ནི་ག་ཨ་ནཱ་ལས་བཏོག་ཚུགས་པ་ཤུལ་ལས་འདི་ག་ར་རེ་རེ་རེ་སྦེ་ལགས། ཏེ་ནཱ་བཏོག་ལྕམ་བཟོཝ་ད་འདི་མ་པ་ཨ་ནི་ཨིན་ཆི་སྦེ་ཨིན་ཆི་ཟེར་སླབ་མས་པ་ལགས། ཨིན་ཆི་1་དེ་ཅིག་དགོ་པ་ལགས། ཨ་ནེམ་ཅིག་བཏོག་སྦེ་ཡར་ལས་བཏོག་ལགས། ས་ཁར་བཙུགས་ནི་གི་དོན་ལུ། མ་པ་ཁྲམ་ཁྲམ་ས་འདི་བཙུགས་ནི་འདི་བཙུགས་བཏུབ་པ། དེ་འབདཝ་ད་ལེགས་ཤོམ་མི་འོང་མས་ལགས། ཨ་ནི་ཁོང་ར་གི་ཨ་ནི་ནང་ན་ཆུ་ཨིན་འདི་གིས་མོའིས་ཅར་ཟེར་སླབ་མས་པ་ལགས། མོའིས་ཅར་ཨིན་འདི་གིས་དེ་ལས་མར་ས་ཁར་བཙུགསཔ་ད་ག་ར་རི་འགྱོ། དེ་ལས་མར་སྐྱེ་མི་བཏུབ་པས་ཟེར་ཞུ་ནི་ལགས། ཏེ་ཨ་ནི་ཏེ་ཀོ་ཏེ་ཨ་ནི་སྦེ་ཏེ་ཨ་ནི་ཁྲམ་ཁྲམ་ས་བཙུགས་ནི་མེན་མས་ལགས། ད་རུང་ཨ་ནི་ཉིནམ་གཉིས་གསུམ་དེ་ཅིག་ ཨ་ནི་བཞག་དགོ་ལགས། སྐམ་སྦེ། ཏེ་ག་ལུ་ག་ར་ཨ་ནི་ཁོ་ར་གི་ཨ་ནི་མར་བཟུམ་འདུག་པ་ལགས། ཨ་ནི་ད་འདི་ཨ་ནི་བཏོག་ཞིནམ་ལས་མར་འཐེན་ཏེ་བཟུམ་འདུག་ཨིན་པ་ལགས། ཨ་ནི་སྐམ་བཅུག་དགོ་ལགས། སྐམ་སྦེ་ག་ར་ཁོ་ར་ཨ་ནི་སངས་བཅུག་སྦེ་དེ་ལས་ཙམ་ཅིག་ཉིནམ་གསུམ་དེ་ཅིག་འགྱོ་ཞིནམ་ལས་སྐམ་ཞིནམ་ལས་དེ་ལས་འདི་ཨ་ནི་དེ་ལས་ཙམ་ཅིག་ས་ཁར་བཙུགས་སྦེ་ཏེ་ཆུ་བླུག་ནི་ཨེམ་ཅིག་ར་ཨིན་ལགས། དེ་ལས་ཨ་ནི་སྐམ་ཞིནམ་ལས་འདི་རོགས་ཨ་ནི་རྩ་མགྱོགས་པ་མགྱོགས་པ་བཏང་འོང་པ་ལགས། ཨེམ་ཅིག་ར་ཨིན་ཟེར་ཞུ་ནི་ལགས། ཨ་ནི་ ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ད་ང་བཅས་ར་ད་ལྟོ་ནཱ་ད་ཌེ་གཱོན་ཕུ་རུཊ་ཟེར་ད་རྒྱལ་བའི་རིགས་ལྔ་གི་ཏེ་ལྡུམ་ར་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་འདི་ནང་ལུ་ཁོང་གིས་ཏེ་ནཱ་བཙུགས་ཏེ་གི་སྦེ་ད་ལྟོ་ཞིབ་འཚོལ་འདི་ཚུ་མཛད་དེ་གི་སྦེ་ད་ལཱ་འདི་ཚུ་འབད་བའི་ནམ་དུས་ལུ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་ཨ་ནི་ཞུ་དགོ་པས། ད་རིས་ནཱ་གི་ད་ང་བཅས་ར་རྒྱལ་བའི་རིགས་ལྔ་གི་ད་ལྡུམ་ར་འདི་ནམ་ལས་བཟོ་ཡི་ག། ད་ལྟོ་ཁོང་ཨ་ནི་འདི་ཚུ་ལོ་ངོ་འབད་བ་ཅིན་ག་དེམ་ཅིག་ད་ཅི་ཡར་སོ་ཡི་ག། ཁོ་གི་སོན་འདི་ཚུ་འབད་བ་ཅིན་ག་ཏེ་ལས་འབག་འོང་སྦེ་བཙུགས་ཡི་ག། ཨ་ནི་ དང་པ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ནཱ་ནི་མ་པ་ཡོངས་ཁྱབ་ཏུ་ཡོངས་གྲགས་ལུ་ཨ་ནི་ཌེ་གཱོན་ཕུ་རུཊ་ཟེར་སླབ་མས་པ། ཏེ་རྒྱལ་བ་རིགས་ལྔ། ཏེ་ང་བཅས་ནཱ་བ་འཇོ་གི་ཨ་ནི་ཌེ་གཱོན་ཕུ་རུཊ་ལུ་ཡང་ཨ་ནི་རིགས་སོ་སོ་སོ་འདུག་པ། ཏེ་ནཱ་གི་འབད་བ་ཅིན་ཧའི་ལོ་སི་རཱས་ཨུ་དན་ཊ་ཟེར་སླབ་མས་པ་རོགས་སའིན་ཊི་ཕིག་མིང་འབད་བ་ཅིན། ཏེ་ཨ་ནི་ཟེར་ནི་ཏེ་ནཱ་གི་འདི་རོགས་ཨ་ནི་ཨེ་ཌེབ་ཊེ་བི་ལི་ཊི་ཊ་རའི་ཡལ་ཟེར་མས་པ། ནཱ་བ་འཇོ་ལུ་བཏུབ་པས་མི་བཏུབ་པས་ག་ཟེར་ཨ་ནི་བལྟ་ནི་གི་དོན་ལུ་ང་བཙུགས་བཙུགསཔ་མས་པ། མ་པ་ཨ་ནི་ཌེ་གཱོན་ཕུ་རུཊ་གི་དོན་ལུ་འདི་རོགས་ཨ་ནི་ཨལ་ཊི་ཊུཌ་འབད་བ་ཅིན་300་ལས་1700ཚུན་ཚོད་བཏུབ་ཟེར་མས་པ། དེ་འབདཝ་ད་ནཱ་ང་བཅས་ནཱ་བ་འཇོ་ལུ་འབད་བ་ཅིན་1200་སྨོ་ལགས། ཏེ་ཨ་ནི་ནང་ཡང་བཏུབ་པས་མི་བཏུབ་པས་ག་ ག་དེ་སྦེ་འདུག་ལགས། འོང་ད་བཙུགས་སྦེ་ལོ་ངོ་ག་དེམ་ཅིག་ཡར་སོ་ནུག་ག། དེ་ལས་ག་དེ་སྦེ་ད་ལྟོ་ག་དེ་སྦེ་བལྟ་སྦེ་ག་ལེགས་ཤོམ་སྡོདཔ་མས་དེ་ཚུ་འོང་ལགས། ཏེ་ནཱ་བ་འཇོ་ལུ་འབད་བ་ཅིན་གནམ་ལོ་2017ལུ་བཙུགས་སྦེ་ད་ལྟོ་འབད་བ་ཅིན་ལོ་དྲུག་འགྱོ་ནི་འབད་མས་པ་ལགས། ཨ་ནི་འབདཝ་ད་བཏུབ་ནི་འདི་ནཱ་ལེགས་ཤོམ་སྦེ་བཏུབ་པས་ལགས། དེ་འབདཝ་ད་ལུ་གནམ་དགུན་ལུ་ཨ་ནི་བ་མོ་གི་ཨ་ནི་དཀའ་ངལ་ཅིག་འདུག་པ་ལགས། ཕོརོསི་ཊི། ཨ་ནི་གིས་སྦེ་ག་ར་ཨ་ནི་གནམ་དགུན་ལུ་གནམ་མེད་ས་མེད་ཨ་ནི་བ་མོ་གིས་ཚིག་བཏང་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ནཱ་བཀག་ཐབས་ཀྱི་དོན་ལུ་ང་བཅས་ཨ་ནི་གི་རིན་ཧའུསི་ཁྱིམ་བཟོ་སྟེ་ཡོད་པ་ལགས། དེ་འབདཝ་ད་དང་ཞག་གི་ཨ་ནི་ཁཝ་འདི་གིས་ག་ར་ཚར་གཅིག་ཨ་ནི་ག་ར་རམ་བཏང་ཡི། ད་རུང་ཨ་ནི་བཟོ་དགོ་པས་ལགས། ཏེ་གནམ་དགུན་ལུ་འདི་ཨིན་ཅི་མིན་ཅི་ཨ་ནི་ པུ་ར་སྤུབ་དགོ་མས་ལགས། བ་མོ་གིས་དེ་མེན་ག་ར་ཤུགས་བཏང་སྦེ་ཤི་དོ་ཨིན་མས་སྨོ་ལགས། ལགས། ཡ་ས་ཁར་མཐོ་ས་མཐོ་ས་འགྱོཝ་ད་ཨ་ནི་ཨ་ཙི་བཏུབ་ནི་འདི་བཏུབ་པས་པ། དེ་འབདཝ་ད་ཨ་ནི་བ་མོ་གི་དཀའ་ངལ་འདུག་པ་ལགས། ཨ་ནི་འབད་ནི་འདི་གིས་ཏེ་མར་ས་ཁར་དམའ་ས་འབད་བ་ཅིན་འདི་དཀའ་ངལ་མིན་འདུག་པ། ཏེ་གནམ་མེད་ས་མེད་ཅིག་ང་བཅས་ཀྱིས་ད་རིས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་མ་མཐོང་པ་ལགས། ད་ཨ་ནི་ང་བཅས་ར་གི་ད་རྒྱལ་བའི་རིགས་ལྔ་ཟེར་མི་གི་ད་རྡོག་མ་འདི་ཨ་ནི་སྦེ་བཏགས་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཁོ་ག་དེ་སྦེ་བྲོཝ་འབད་བ་ཅིན་ག་དེ་སྦེ་ཡོད་ག། བཅུད་འབད་བ་ཅིན་ག་དེ་སྦེ་ཡོད་ག། འདི་ཚུ་ཏེ་ཡོངས་གྲགས་ལུ་མ་པ་ད་རིས་ང་བཅས་ར་རྒྱལ་ཁབ་ནང་ལུ་ང་བཅས་ཀྱིས་མ་མཐོང་དེ་འོང་ལགས། ཕྱི་ཁ་ལུ་འགྱོ་བ་ཅིན་ཕྱི་རྒྱལ་ཁབ་ནང་ལས་ཕར་མང་ཤོས་ཅིག་ར་ཨ་ནི་ཚུ་ཡང་ཏེ་བཟའ་སྡོད་མི་གི་ཨ་ནི་ཚུ་ར་ཨིན་མས། ད་ཨ་ནི་འབདཝ་ད་ག་དེ་སྦེ་གནས་སྟངས་ཅིག་གསུང་གནང་མས་ལགས། ལགས་སོ་ལགས། ཨ་ནི་ཌེ་གཱོན་ཕུ་རུཊ་འདི་མ་པ་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ད་ཧེ་མ་ཨ་ནེམ་ཅིག་ཡོངས་གྲགས་མ་འགྱོ་བས་ལགས། ཡོངས་གྲགས་འགྱོ་སྦེ་ག་དེམ་ཅིག་མ་འགྱོ། ད་ལྟོ་ལོ་གསུམ་བཞི་དེ་ཅིག་ལས་མ་འགྱོ་བས་ལགས། མི་སེར་འདི་ཚུ་གིས་ཨ་ནི་བཟའ་ནི་གི་བྲོ་ཚོར་སྦེ་འདི་ད་ལྟོ་ལོ་གཅིག་གཉིས་ཅིག་ར་མ་འགྱོ་འོང་ལགས། ད་ལྟོ་འདི་མར་རོགས་ཇ་པཱན་ལས་འབད་དེ་ཐའི་ལེནཌ་ལས་འབད་གནམ་མེད་ས་མེད་ཡོངས་གྲགས་འདུག་པ་ལགས། འདི་བཟུམ་གྱི་ཨ་ནི་ཌེ་གཱོན་ཕུ་རུཊ་འདི། ཏེ་ཨ་ནི་ཁོ་ར་གི་ཨ་ནི་ད་ལྟོ་ཡོངས་གྲགས་འགྱོ་དགོ་མི་གནད་དོན་འདི་གཙོ་བོ་ར་ཁོ་ར་བཅུད་འདི་ཨ་ནི་ནིའུ་ཊི་རི་ཡེནཊསི་ཧའི་འདུག་པ་ལགས། ཀེ་ལོ་རིསི། ཨའི་རོན། ཀེལ་ཤི་ཡམ། བའི་ཊ་མིན་སི་ཏེ་ཨ་ནི་ལེགས་ཤོམ་འདུག་པ། ཨ་ནི་ནང་དེ་ལས་ར་ཨ་ནི་ཨའི་རོན་འདི་ང་བཅས་གཟུགས་ཁར་གནམ་མེད་ས་མེད་ཁག་ཆེ་བས་པ་ལགས། ཨའི་རོན་ཀོན་ཊེནཊ་ལེགས་ཤོམ་འདུག། ཨ་ནི་ང་བཅས་ཨ་ནི་ཨོག་སི་ཇེན་དེ་སྨོ་ནང་ན་རླུང་ནང་ན་འཛུལ་དགོ་པ་ཅིན་ཨ་ནི་ཨོག་སི་ཇེན་གྱི་དོན་ལུ་བི་རིད་འབདཝ་ད་ཨ་ནི་ཨའི་རོན་འདི་དགོ་པས་པ། ང་བཅས་གཟུགས་ཁ་ལུ་ཨ་ནི་ཨེ་ནར་ཇི་བུསཊ་འབད་ནི་གི་དོན་ལུ། ཨ་ནི་གི་དོན་ལུ་འདི་ཨའི་རོན་མངམ་ཨིན་འདི་གིས་ཅིག་ཨ་ནི་ཨིན་མས་ལགས། ཌེ་གཱོན་ཕུ་རུཊ་མངམ་ཡོངས་གྲགས་འགྱོ་མི་འདི། ཏེ་ནང་ན་ཨ་ནི་བྲོ་འབད་བ་ཅིན་འདི་ང་བཅས་ཨ་ནི་ཊི་ཨེསི་ཨེསི་ཟེར་འབད་ནི་ཡོད་པ། ང་བཅས་ཨ་ནི་ནང་ན་གི་རོགས་ཨ་ནི་ཤུ་གར་ཀོན་ཊེནཊ་འདི། ཨ་ནི་འབདཝ་ད་ནཱ་གི་ང་བཅས་ནཱ་བ་འཇོ་གི་འབད་བ་ཅིན་19.2་དེ་ཅིག་འདུག་པ་ལགས། པར་སེནཊ་ཨ་ནི་བི་རིགསི་ཨིན་ཌེགསི་འདི། ཨ་ནི་འབདཝ་ད་གནམ་མེད་ས་མེད་བྲོ་ལེགས་ཤོམ་འདུག་ཟེར་ཞུ་ནི་ལགས། ད་རྡོག་མ་འབད་བ་ཅིན་ག་དེ་སྦེ་ད་ཁོ་གིས་ལོ་རེ་ནང་ལུ་ག་དེ་སྦེ་བཏབ་སྨོ་ལགས། ཤིང་རེ་རེ་གིས་འབད་བ་ཅིན་ག་དེམ་ཅིག་གི་ཚད་དེ་ཅིག་བཏབ་ཨིན་ན་འདི་ཚུ་ག་དེ་སྦེ། ཏེ་ཨ་ནི་མ་པ་ཨ་ནི་ཌེ་གཱོན་ཕུ་རུཊ་བཙུགསཔ་ད་ལུ་ད་ལྟོ་འབད་བ་ཅིན་ང་བཅས་ཤིང་རེ་རེ་ཙམ་བཙུགས་ཡོད་པ་ལགས། ཏེ་ཨ་ནི་འབདཝ་ད་ཤིང་རེ་རེ་གི་རྡོག་མ་འབད་བ་ཅིན་ང་བཅས་ཨ་ནི་རྡོག་མ་བཏགས་ནི་གི་དུས་ཚོད་འདི་དབྱིན་ཟླ་མེ་ཏོག་ཤར་ནི་གི་དུས་ཚོད་འདི་དབྱིན་ཟླ་དྲུག་པ་ལས་འགོ་བཙུགས་སྨོ་ལགས། ཏེ་ཨ་ནི་ཟླཝ་ཉིནམ་35་དང་40་དེ་ཅིག་ཁ་ལས་ང་བཅས་རྡོག་མ་ཨ་ནི་ཚོགས་སྦེ་བསྡུ་ནི་གི་འགོ་བཙུགས་སྨོ་ལགས། དབྱིན་ཟླ་བདུན་པ་ལས། དབྱིན་ཟླ་བདུན་པ་ལས་དབྱིན་ཟླ་11་ཚུན་ཚོད་རྡོག་མ་བཏགས་ཏེ་སྡོདཔ་མས་པ། ཨ་ནི་གི་དུས་ཚོད་ཟླཝ་བཞི་ལྔ་དེ་ཅིག་གི་ནང་འཁོད་ལུ་ཤིང་རེ་རེ་གིས་ཀེ་ཇི་འབད་བ་ཅིན་20་དེ་ཅིག། ང་བཅས་ཨ་ནི་ང་བཅས་ནཱ་ཞིབ་འཚོལ་ནང་འབད་བ་ཅིན་ཨེ་ཝ་རེཇ་སྟོནམ་མས་པ། ཨ་རྟག་ར་ལ་ལུ་ཤིང་གིས་མངམ་ཐོན་མས། ལ་ལུ་ཉུངམ་ཐོན་མས། དེ་འབདཝ་ད་ཨེ་ཝ་རེཇ་སྟོན་དགོ་པས་པ་ལགས། ཨ་ནི་འབདཝ་ད་ཀེ་ཇི་20། ཏེ་རྡོག་མ་གི་ཨ་ནི་ རྡོག་མ་རེ་རེ་གི་ང་བཅས་ཨ་ནི་ཁོ་གི་ཨ་ནི་རྡོག་མ་རེ་རེ་གི་ལྗིད་བལྟ་བ་ཅིན་གྲམ་500་ལ་ལུ་གིས་700་ཐོནམ་མས་པ་ལགས། ཨ་ནི་འབདཝ་ད་ཏེ་ཤིང་རེ་རེ་གི་ཀེ་ཇི་21་དེ་ལས་རྡོག་མ་གི་གྱངས་ཁ་འབད་བ་ཅིན་40་དེ་ཅིག་ཨ་ནེམ་ཅིག་བྱིནམ་མས་ཟེར་ཞུ་ནི་ལགས་ནཱ་གིས། ད་ད་རིས་ནཱ་གིས་འབད་བ་ཅིན་ག་དེ་སྦེ་སྨོ་ལགས། འདི་ཚུ་ད་ང་བཅས་ར་གི་ཆུ་འདི་ཚུ་བླུག་ནི་འཛིན་སྐྱོང་འདི་ཚུ་དེ་ལས་བཙུགས་པའི་གི་བཙུགས་ཐངས་འདི་ཚུ་ཡང་ད་ང་བཅས་ར་གིས་ད་འདི་ཚུ་གྲོ་ཡོདཔ་ཤེས། ད་འདི་ཚུ་ཅིག་ཡང་ལེགས་ཤོམ་ཡོདཔ་ཤེས་ཞིནམ་ལས་ད་ཅིག་ངོ་མ་འདི་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ད་འདི་ནང་ལུ་ད་འཛུགས་སྐྱོང་འབད་དེ་གིས་སྦེ་ད་ནཱ་ལས་ཕར་ཏེ་དེ་སྦེ་མཛད་ནི་གི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་བཙུགས་དགོཔ་སྨོ་ལགས། འདི་ཚུ་བཙུགས་པ་ཅིན་དེ་ལས་སོན་འདི་ཚུ་ག་དེ་སྦེ་ཐོབ་ག་ཨ་ནི་ཚུ་ཅིག་ལགས། ལགས་སོ་ལགས། ང་བཅས་ནི་བཙུགསཔ་ད་ལུ་འདི་གེ་མ་ར་ནི་རོགས་ཐམ་ཐམ་ས་བཙུགས་ནི་འདི་མི་བཏུབ་པས་པ་ལགས། བཙུགསཔ་ད་ཏེ་ང་བཅས་ནར་ས་རི་སྦེ་ཨ་ནི་དཔྱེ་འབད་བ་ཅིན་ཨ་ནི་ཡན་ལག་འདུག་པ་ལགས། ཨ་ཕ་ཏེ་ཨ་ནི་ཀ་ཊིང་འབད་སྦེ་རོགས་ཨ་ནི་པོཊ་ནང་བཙུགས་སྨོ་ལགས། ཏེ་ཨ་ནི་བཙུགས་སྦེ་ཏེ་ལོ་གཅིག་གཉིས་ཨ་ནི་རྩ་ལེགས་ཤོམ་སྦེ་བལྟ་ཞིནམ་ལས་དེ་ལས་ཨ་ནི་བཙུགས་ནི་བཙུགས་དགོ་པ་ལགས། ལོ་གཅིག་འགྱོ་ཞིནམ་ལས་ཨ་ནི་འབདཝ་ད་བཙུགསཔ་ད་ལུ་ང་བཅས་དབྱིན་ཟླ་3་པ་ལས་དབྱིན་ཟླ་5་པ་ཚུན་ཚོད་ང་བཅས་ཨ་ནི་བཙུགས་དགོ་ལགས། ཏེ་བཙུགསཔ་ད་ཡང་ང་བཅས་སྤྱིར་བཏང་ཅོག་ར་འཐད་ལགས། ཨ་ནི་ང་བཅས་ཞིབ་འཚོལ་གྱི་ཨ་ནི་ནང་འབད་བ་ཅིན་མི་ཊར་1་དོང་ཡང་མི་ཊར་1་ཨ་ནི་བརྐོ་སྦེ་ཏེ་སོན་ཨ་ནི་ལུད་དང་ཨ་ནི་འདི་ཚུ་བླུགས། ཏེ་ང་ཐོབ་ཚུགས་པ་ཅིན་ང་བཅས་ནཱ་ཞིབ་འཚོལ་བ་འཇོ་ནང་འབད་བ་ཅིན་ཨ་ནི་བ་ཡོ་ཅར་ཟེར་ཡོད་པ་ལགས། ཨ་ནི་བ་ཡོ་ཅར་ཏེ་བོ་ཀ་ཤི་ཨ་ནི་ཚུ་བླུགས་པས་ལགས། ཏེ་བ་ཡོ་ཅར་ངོ་མ་སྦེ་མར་བླུགས་དགོ་མི་འདི་ཨ་ནི་ཀར་བོན་གནམ་མེད་ས་མེད་ཧའི་འདུག་པ་ལགས། ཨ་ནི་བ་ཡོ་ཅར་ནང་ཏེ་ཨ་ནི་ཀར་བོན་ཨ་ནི་འདི་གིས་ས་ལེགས་ཤོམ་བཟོ། ཏེ་ཨ་ནི་ས་ནང་གི་ཨ་ནི་པོ་ལུ་ཨ་ནི་རག་རོག་ཨ་ནི་ལེགས་ཤོམ་མེད་མི་འདི་ཚུ་ཨ་ནི་ཀར་བོན་འདི་གིས་སྦེ་ཨ་ནི་བ་ཡོ་ཅར་གྱིས་ལེགས་ཤོམ་བཟོཝ་མས་པ། ཏེ་ཨ་ནི་ང་བཅས་ནཱ་འབད་བ་ཅིན་ཨ་ནི་བླུགས་ཏེ་ཡོད་ལགས། ཏེ་གཡུས་ཁ་ལས་ཕར་འབད་བ་ཅིན་རོགས་ལ་ལུ་མི་ཐོབ་དོ་འོང་། ཨིན་ཏེ་འབད་རུང་ནོར་གྱི་ལུད་སྨོ་ལགས། ཏེ་འཇམ་གྱི་ལུད་ལེ་ཤ་འདུག། ཕར་ལས་ཕར་ཏེ་ཚལ་མ་ནང་ལས་ཨ་ནི་ཊོབ་སོའིལ་ཟེར་སྨོ་ཨ་ནི་འདུག། ཨ་ནི་ཚུ་ག་ར་བསྡུ་སྦེ་ཏེ་མར་བླུགས། འབད་བ་ཅིན་ཏེ་ཨ་ནི་ཤིང་གི་ཨ་ནི་ཨེ་རེ་ཤཱན་ཟེར་སླབ་མས་པ་རོགས། ཨ་ནི་ལྕགས་ར་ཏོ་འདི་ལུ་ཡང་ཨ་ནི་རྩ་བཏང་ནི་གི་མགྱོགས་པ་མགྱོགས་པ་བཏང་སྨོ་ལགས། ཨ་ནི་འབད་སོ། ཏེ་ཨ་ནི་ས་ཁར་བཙུགས་སྦེ་ལོ་གསུམ་དེ་ཅིག་ཁར་འདི་ང་བཅས་ཨ་ནི་རྡོག་མ་བཏང་ནི་འགོ་བཙུགས་ལགས། ཁོ་ལོ་གསུམ། འདི་ཚུ་བཟོ་ཐངས་ཡང་མ་པ་མ་འདྲཝ་སྦེ་བཟོ། འདི་ཚུ་ཁོ་འཛུགས་སྐྱོང་འབད་ཐངས་སོ་སོ་ཅིག་ར་ཨིན་མས། ག་ཅི་ག་ཅི་ལས་བརྟེན་ཏེ་འབདཝ་སྨོ་ལགས་ཨ་ནི་ཚུ། མ་པ་ཨ་ནི་རོགས་ཨ་ནི་བཙུགས་ཐངས་ལེ་ཤ་འདུག་རོགས། སོ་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 རོགས་ཕར་ས་ཆ་སོ་སོ་ནང་སོ་སོ་འདུག་པ། ཏེ་ང་བཅས་ནཱ་འབད་བ་ཅིན་ཨ་ནི་ཀོན་ཀི་རིཊ་པི་ལར་བཙུགས་མི་འདི་ཏེ་ཡུན་རིངམོ་གི་མོ་སྡོད་ནི་གི་དོན་ལུ་མས་པ། ལ་ལུ་གིས་ཏེ་ཨ་ནི་ཤིང་བཙུགས་མས་པ། མ་པ་ཤིང་གི་རོགས་ཨ་ནི་སྡོད་ནི་སྡོད་མས། དེ་འབདཝ་ད་འདི་ས་ཁ་དམའ་ས་ལུ་བཏུབ་པའི་གི་ཨ་ནི་ཤིང་འདི་རིགས་ཨིན་མས་པ། ཏེ་ས་ཁ་དམའ་ས་འབདཝ་ད་འདི་ཨ་ནི་སྨོ་ང་བཅས་དྲོད་ས་འབདཝ་ད་མོའིས་ཅར་སྨོ་ལགས། ཨ་ནི་གནམ་མེད་ས་མེད་ཡང་མངམ་ཡོདཔ་ད་ཏེ་ཤིང་གི་ཨ་ནི་ར་ཏོ་འདི་ཚུ་རུལ་འགྱོ། ཏེ་ལོ་གཉིས་གསུམ་དེ་ཅིག་མེདཔ་འགྱོཝ་མས་པ། ཏེ་ད་རུང་ཨ་ནི་ཤིང་འདི་ཚུ་མ་པ་ལས་རྡོག་མ་བཏགས་རནམ་ད་ར་ཤིང་རམ་འགྱོ་བའི་སྒང་ལས་ཏེ་ད་རུང་ལཱ་ར་ཏོ་རྩ་བ་ལས་ར་འབད་དགོ་པས་པ་ལགས། ཨ་ནི་འབད་ནི་འདི་ང་བཅས་ཨ་ནི་ཀོན་ཀི་རིཊ་བཙུགས་མི་འདི་ར་ཨ་ནི་ཨ་ཙི་ཧེ་མ་ཨ་ཙི་འགྲོ་སོང་མངམ་འགྱོཝ་མས། དེ་འབདཝ་ད་ཤུལ་ལས་འདི་མོ་ཡུན་རིངམོ་སྦེ་སྡོད་ནི་འདི་གནམ་མེད་ས་མེད་ཁེ་སང་སྦོམ་འདུག་པ་ལགས། དེ་ལས་ལྕགས་བཙུགས་ཏེ་ཡར་ལས་ལྷོདཔ་ད་འདི་ང་བཅས་ཨ་ནི་ཌེ་གོན་ཕུ་ཊི་གི་འདི་ང་བཅས་ཨམ་རེ་ལ་ཤེབ་ཟེར་སླབ་མས་པ། ནིན་དུ་ཨིན་མས་ན། ནིན་དུ་གི་བཟུམ་སྦེ་ཨ་ནི་བཟོ་དགོ་པ་ལགས། ག་ར་ཨ་ནི་དེ་ལས་ལྕངམ་ཏེ་ཨ་ནི་རྡོག་མ་འདི་ཚུ་འདི་ཨ་ནི་ད་ལྟོ་ཨ་ནི་མར་ད་ལྕངམ་གི་ཨ་ནི་ལྕངམ་ཅིག་བཏང་འོང་པ་ལགས། ཨ་ནི་འབད་ནི་འདི་ཨ་ཙི་འཐུ་ད་ཡང་རྡོག་མ་འཐུ་ད་ཡང་འཇམ་ཏོག་ཏོ་སྦེ་ཏེ་བལྟཝ་ད་ཡང་མཛེས་ཏོག་ཏོ་མས་པ་ལགས། ཏེ་ཨ་ནི་བཞག་པ་ཏེ་མ་འཇའ་ཁ་ཁ་ཐོནམ་མས་པ་ལགས། དེ་དེ་ལུ་ཨིན་ཟེར་ཞུ་ནི་ལགས། ལགས། ད་ད་ལྟོ་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་རྒྱལ་བའི་རིགས་ལྔ་གི་རྡོག་མ་འདི་ད་ཨ་ནི་བཟུམ་ཅིག་བལྟ་དོ་ཨིན་མས་ལགས། གཞན་དེ་ཅིག་གིས་འབད་བ་ཅིན་མ་པ་འཚོ་བའི་སྐབས་ལུ་ཁོང་ད་ང་བཅས་ར་གི་འཚོ་གཞེས་ཡང་ཏེ་དམའ་སྦེ་ར་འགྱོ་སྟེ་གིས་སྦེ་ཏེ་ཨིན་མས། ད་རིས་ཁོང་གིས་ཚར་གཅིག་ག་ར་ཏེ་བསྡུ་ཚར་ནུག་ལགས། ཏེ་དོ་རུང་ར་ཚར་གཅིག་ལོག་ད་ཨ་ནི་སྦེ་ལོག་སྐྱེ་བའི་སྒང་ལས་ད་ལྟོ་ཨ་ཙི་ཅིག་མ་ཚོར་བས། ཨིན་རུང་ནང་ན་ལུ་ག་དེ་སྦེ་འདུག་ག་ང་བཅས་ཅིག་ཚར་གཅིག་བལྟ་སྦེ་ད་ཚར་གཅིག་བལྟ་གེ་ལགས། ལགས་སོ་ལགས། ལགས་སོ་ལགས། མ་པ་ད་ལྟོ་འབད་བ་ཅིན་ཨ་ནི་ཚར་གསུམ་དེ་ཅིག་ང་བཅས་ཨ་ནི་རྡོག་མ་འདི་བསྡུ་ཚར་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཨ་ཙི་མ་ཚོར་བས་ལགས། མ་པ་ཚོར་ད་འདི་གནམ་མེད་ས་མེད་ཨ་ནི་ཀ་ལར་ཚོས་གཞི་འབད་བ་ཅིན་ཨ་ནི་ཨིང་སྐད་འབད་བ་ཅིན་པིངཀ་ཟེར་སླབ་མས་པ། ཨ་ནི་འགྱོ་འོང་ལགས། མ་པ་ཚོས་ཞིནམ་ལས་ནང་ན་གི་འདི་སོན་དང་ཏེ་ནང་ན་གི་ཨ་ནི་ཝའིཊ་ཕི་ལེཤ་ཟེར་སླབ་མས་པ་ལགས། ཨ་ནི་འདི་ཅོག་ར་འཐད་ལགས་ནང་ན་གི། དེ་འབདཝ་ད་ཕྱི་ཁ་གི་འདི་ཨ་ནི་ཚོས་གཞི་འདི་ཨ་ཙི་དམརཔོ་སྦེ་འགྱོ་འོང་ལགས། ཨ་ནི་ཁྱད་པར་ཨ་ནི་ཅིག་ར་ཨིན། ཏེ་ནངས་པ་གནངས་ཚེ་ཨ་ནི་ཚོར་ད་འདི་རོགས་ཨ་ནི་ཚོར་བའི་སྐབས་ལུ་ཨ་ནི་བུད་འགྱོ་འོང་པ་ལགས། སྐམ་སྦེ་ཨ་ནི་སྐམ་བུད་འགྱོ་འོང་། དེ་ལས་ཨ་ནི་ང་བཅས་ཨ་ནི་བལྟ་དགོ་པ་ལགས། ཨ་ཙི་ཨ་ནི་ཨེབ་འདི་ཨ་ཙི་འཇམ་ཆུ་ཆུ་འགྱོ་བ་ཅིན་ཨ་ནི་ཁོ་ཨ་ནི་ཚོར་ཚོར་བའི་རྟགས་ཨིན་ལགས། དེ་གིས་ཨ་ནི་ནང་ན་གི་རོགས་གནམ་མེད་ས་མེད་ཨའི་རོན་ད་ཅི་ཞུ་དོ་མེད་ར་ཨའི་རོན་ཀ་ཊིང་ཨ་ནི་བཟའ་བཏུབ། ཏེ་ཕྱི་ཁ་གི་པགས་ཀོ་ ཚོས་གཞི་མ་སྦེ་གནམ་མེད་ས་མེད་མཛེས་ཏོག་ཏོ་མཐོངམ་མས་པ་ལགས། ཨ་ནི་གིས་ཡང་རོགས་ལ་ལུ་འབད་བ་ཅིན་རོགས་སྐམ་སྦེ་ཨ་ནི་བེ་ཀ་རི་དང་ཀེག་བཟོ་མི་དང་བིས་ཀུཊ་བཟོ་མི་འདི་ཚུ་གིས་སྐམ་སྦེ་ཏེ་ཨ་ནི་པའུ་ཌར་བཟོ། དེ་ལས་ཨ་ནི་ཚོས་གཞི་མ་སོ་སོ་སོ་བཟོ་བཏུབ་ཟེར་ཨིན་མས་པ། ཨ་ནི་ཕན་ཐོགས་ཨ་ནི་པགས་ཀོ་གིས་ཡང་རོགས་ལཱ་འབད་བཏུབ་པས་ཟེར་ཞུ་ནི་ལགས། ཨ་ནི་ ད་རྒྱུ་ཅིག་ནཱ་གི་ཁ་ཐུག་ལས་ད་རིས་ཏེ་ང་བཅས་ར་རྒྱལ་བའི་རིགས་ལྔ་གི་ད་རྡོག་མ་འདི་ད་རིས་ནཱ་བལྟ་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་མ་བཏུབ་མེན་མས་པ་ལགས། ལེགས་ཤོམ་སྦེ་ར་ད་སྐྱེས་ཏེ་གི་སྦེ་འདུག། ད་ཨ་ནི་འབདཝ་ད་ལུ་སྤྱིར་བཏང་འདི་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་མི་སེར་སོ་ནམ་པ་འདི་ཚུ་གིས་བཙུགས་ནི་གི་སྤྲོ་བ་རེ་ཡོད་པ་ཅིན་ཁོང་གི་ཁ་ཐུག་ལས་བཙུགས། དེ་ལས་ནཱ་ལས་སོན་འདི་ཚུ་ཡང་མ་པ་ག་དེ་སྦེ་ཐོབ་ཚུགས་མ་ཚུགས་ག་དེ་སྦེ་ཡོདཔ་ཨིན་ན། དེ་བཙུགས་པ་ཅིན་སྤྱིར་བཏང་ཁེ་ཕན་ཡང་ག་དེ་སྦེ་འབྱུང་ནི་ཨིན་ན་མི་སེར་འདི་ཚུ་ལུ་ཨ་ནི་ཅིག་གསུང་གནང་ལགས་ཞུ་ཅི། ལགས་སོ་ལགས། མ་པ་ད་ལྟོ་ཨ་ནི་གཡུས་ཁ་ལས་ཕར་རོགས་མ་བཙུགས་ཟེར་མི་མ་བཙུགས་པས་ཟེར་མེན་པས་པ། རོགས་བཙུགས་ནི་བཙུགས་ནུག་ལགས། རོགས་མ་ས་ཁ་མ་ས་ལས་ཕར་དཔེ་བ་ཅིན་ཨ་ནི་གསར་སྤང་ལོ་བསམ་རྩེ་དེ་ལས་ཕར་བསམ་གྲུབ་ལྗོངས་མཁར་ཨ་ནཱ་ལས་ཕར་རོགས་ས་ཁ་མ་ས་ལས་ཕར་ཏེ་རོགས་བཙུགས་ཏེ་འདུག་ལགས། རོགས་གཡུས་ཁ་ལས་ཕར། དེ་འདི་གི་ཕན་ཡོན་ག་ཅི་འདུག། ཏེ་བཙུགསཔ་ད་འདི་རོགས་ཨ་ནི་རེ་རེ་གཉིས་གཉིས་མེན་པར་ཏེ་རང་གི་ཨ་ནི་སོ་སོ་ཤིང་འབྲས་ཀྱི་རིགས་བཙུགས་དོ་བཟུམ་སྦེ་ར་ཨ་ཙི་མངམ་སྦེ་བཙུགས་པ་ཅིན་ཏེ་རོགས་ཚོང་འབྲེལ་ལུ་ཡང་ཕན་ཐོགས་པས་པ་ལགས། རེ་རེ་གཉིས་བཙུགས་པ་ཅིན་ཚོང་འབྲེལ་ལུ་ཡང་ཨ་ཙི་དཀའ་ངལ་འདུག། ཏེ་མངམ་སྦེ་བཙུགས། ཏེ་རོགས་བཟའ་ནི་འདི་ད་རོགས་མི་སེར་ག་ར་གིས་ཤེས་པས་པ། ཁོ་གི་ཨ་ནི་ཕན་པ་ག་ཅི་ཡོདཔ་ཨིན་ན་འདྲོག་ཚོར་ཡི་པ་ལགས། ད་དེ་འདི་ད་ཚོང་འབྲེལ་ལུ་འདི་ཨ་ནི་དཀའ་ངལ་མི་འབྱུང་འོང་ཟེར་མནོཝ་མས། ཏེ་རོགས་ཚར་གཅིག་ཙམ་ཅིག་ཨ་ནི་ལྕམ་ཨ་ནི་ལེན་དགོ་ལགས། དེ་ལས་འདི་ཤུལ་ལས་འདི་རང་གིས་ར་ལྕམ་བཟོ་བཏུབ་པ་ལགས། ཁོ་གི་ཨ་ནི་ལྕུག་དུམ་ཟེར་སླབ་མས་པ། ཨ་ནི་བྲཱནཆ་འདི་གནམ་མེད་ས་མེད་ཐོན་འོང་པ་ལགས། དེ་ལས་འདི་ཨ་ནི་ལས་བཏོག་སྦེ་རང་གིས་ཨ་ནི་ལྕམ་བཙུགས་བཙུགས་ར་ཏེ་འདི་གི་ལྕམ་གྱིས་ད་རུང་རོགས་སོ་སོ་མི་སེར་འདི་ཚུ་དགོ་ཡོད་པ་ཅིན་འདི་གིས་རང་གི་ནར་ས་རི་བཟོ་ཚོང་འབྲེལ་འབད་བཏུབ་པའི་གི་གོ་སྐབས་ལེ་ཤ་འདུག་ཟེར་ཞུ་ནི་ལགས། ཨ་ནི་ ལགས་སོ་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་རིས་ང་བཅས་ར་ནཱ་ཏེ་བ་འཇོ་ཏེ་སོ་ནམ་དང་ཏེ་ཞིབ་འཚོལ་གོང་འཕེལ་ལྟེ་བ་གི་ཁ་ཐུག་ལས་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཞིབ་འཚོལ་འདི་ཚུ་མ་ཧེ་ཟེབ་ཅིག་མཛད་དེ་གི་སྦེ་ཏེ་ལེ་ཤ་ཅིག་ར་ཕྱག་ལཱ་མཛད་དེ་གི་སྦེ་འདུག། ད་རིས་ཀྱི་ལས་རིམ་ནང་ལུ་ང་བཅས་ག་ཅི་སྐོར་ལས་ཕུལ་ཡི་ཟེར་བ་ཅིན་ད་ང་བཅས་ར་རྒྱལ་བའི་རིགས་ལྔ་གི་ཏེ་རྡོག་མ་དང་དེ་ལས་ང་བཅས་ར་ཏེ་ཤིང་འདི་ཚུ་ག་དེ་སྦེ་ཏེ་ང་བཅས་ར་ལྕམ་གསོ་སྐྱོང་འབད་ཐངས་ལས་འགོ་བཙུགས་ཏེ་གི་སྦེ་ཏེ་འདི་ཚུ་ག་དེ་སྦེ་མཛད་ནི་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གི་སྦེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་ནཱ་ལས་མར་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི།